ལགས་སོ། ལགས་སོ། ད་ཞུ་བ་ཁག་དང་པ་ཅིག་ར་ཞུ་ཅི། གཙོ་བོ་ར་ཨ་ནི་ད་ལྟོ་སོ་ནམ་བློན་པོ་གིས་མི་སྡེ་ལས་ཚོགས་ནང་ལས་ཏེ་ངོ་ཚབ་འདི་ཅིག་བཞག་དགོཔ་མིན་འདུག་ཟེརཝ་ད་ལུ་ཨ་ནི་ང་ར་གནམ་མེད་ས་མེད་ཚ་གྱང་སྦོམ་སྦེ་ར་ལངས་ཡི་ཟེར་ཞུ་ནི་སྦེ་ཨིན་ལགས། དེ་གུ་ལུ་ཏེ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་འཐུས་ཚོགས་འདི་ར་ཏེ་འདི་ལུ་ར་ཉུལ་ལེན་མི་འོང་པ་མི་སྡེ་ལས་ཚོགས་ཀྱི་ལགས། ཏེ་དེ་ལས་ཏེ་ཞལ་ཏ་ཅིག་སྦོམ་ར་ནཱ་བྱང་དོ་ཟེར་ཞུ་ནི་སྦེ་ཨིན་ལགས། བར་མཚམས་ཆུང་པོའི་འཐུས་མི་ལས་ཞུ་བ་ཅིག་ཡོད་ཅི་ལགས། ལགས། ད་ང་རའི་ཁ་ཐུག་ལས་ཁ་གསལ་སྦེ་ཞུ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཡར་སོ་ཡི་ཟེར་ཞུ་ནི། ད་གཙོ་བོ་ར་ཚད་འཛིན་ང་བཅས་ཀྱིས་རེ་གུ་ལེཊ་འབད་དགོ་ཟེར་སླབ་མི་འདི་གཞུང་རྐྱངམ་ཅིག་མེན་ཟེར་ཞུ་ནི་ལགས། མི་སྡེ་ལས་ཚོགས་ཚུ་ལེགས་ཤོམ་སྦེ་ཚད་འཛིན་འབད་དགོཔ་འདུག་ཟེར་མི་འདི་མང་ཆེཝ་ཅིག་ར་མི་སྡེ་ལས་ཚོགས་ནང་ལུ་ཕྱག་ལཱ་གནང་མི་ཚུ་གིས་འོང་མས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཁོང་ཕར་མེད་པ་ཅིན་ཏེ་ཁོང་གི་ཁེ་ཕན་བརྟག་དཔྱད་ཡོད་པ་ཅིན་ཁོང་ཕར་གཟིགས་དགོ་ཟེར་ཁོང་གིས་གསུང་ར་མི་གསུང་ཟེར་ང་ར་གིས་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི། ད་ལྟོ་ཚུན་ཚོད་མི་སྡེ་ལས་ཚོགས་ཕྱག་ལཱ་གནངམ་ད་ལུ་སྟབས་མི་བདེ་བས། མི་སྡེ་ལས་ཚོགས་ཀྱི་དབང་འཛིན་ཡང་སྒྲིང་སྒྲིང་མིན་འདུག། ཏེ་ལེགས་ཤོམ་སྦེ་སྒྲིང་སྒྲིང་འབད་དགོ་པས་ཟེར་ཏེ་ཁོང་གི་ཞུ་བ་ར་ཨ་ནི་སྦེ་ཨིན་མས། ཏེ་ཁོང་ར་ལུ་ཁོང་གིས་རེ་གུ་ལེཊ་འབད་སྦེ་འབད་དགོ་པས་ཟེར་གཞུང་ལུ་ཌི་བིལ་ཅིག་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ད་ནང་སྲིད་བློན་པོ་དང་ཕྱི་འབྲེལ་བློན་པོ་གི་ནང་ལུ་ཞུ་གནང་སྟེ་ཏེ་དཔྱེ་འབད་བ་ཅིན་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་འདི་དགོཔ་ར་དགོ་པས་ཟེར། འདི་ཐུགས་བདེན་ཟེར་ཞུ་ནི་ལགས། ང་བཅས་ཀྱིས་ཡང་གསུང་གྲོས་མ་བཏུབ་བཏུབ་སྦེ་གནང་ཡི། དེ་འབདཝ་ད་ལུ་ཏེ་ནང་སྲིད་བློན་པོ་ར་ཡར་ཞུ་ཞིནམ་ལས་འདི་ཏེ་རྒྱལ་ཁབ་ལུ་སྲུང་སྐྱོབ་དང་ཏེ་བདེ་སྲུང་གི་དཀའ་ངལ་ཁྲིམས་ལུགས་ག་དེ་སྦེ་ཨིན་ན་ག་བ་དྲག་སྦེ་ནང་སྲིད་བློན་པོ་གིས་མཁྱེན་ཟེར་ཞུ་ནི་ལགས། ཏེ་མར་བཀའ་ཁྲིམས་བཀོད་འཛིན་གྱི་ཕར་འཐུས་མི་གིས་ནང་སྲིད་བློན་པོ་བ་དྲག་སྦེ་འདི་མི་མཁྱེན་འོང་ཟེར་ང་གིས་འདི་ཨ་ནི་སྦེ་མནོཝ་མས་ཟེར་ཞུ་ནི། ང་བཅས་གསུང་གྲོས་གནངམ་ད་ཡང་ཨ་ནི་སྦེ་ར་གནང་ཡི་ཟེར་ཞུ་ནི། དེ་ལས་གཅིག་འདི་དངུལ་འབྲེལ་གྱི་ཁྱད་ཆོས་ཅིག་དགོ་པས་ཟེར། སྔོན་མ་འབད་བ་ཅིན་འདུག། ད་ལྟོ་མིན་འདུག་ཟེར་མས། འདི་ཡང་ཐུགས་བདེན་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་དོན་ཚན་བརྒྱད་པ་ཏེ་དོན་ཚན་གཉིས་ང་བཅས་གསུང་གྲོས་གནང་ཚརཝ་ཅིག་ཨིན་ཟེར་ཞུ་ནི་ལགས། དངུལ་འབྲེལ་གྱི་ཁྱད་ཆོས་མིན་འདུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཁྱད་ཆོས་འདི་མ་ལམ་ལམ་སྦེ་མི་སྟོབས་འདི་མ་ལམ་ལམ་སྦེ་སྤྲོད་དགོ་ཟེར་སླབ་མི་འདི་དོན་ཚན་གསརཔ་བཙུགས་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་ཅི་སྦེ་ཕར་ལུ་མ་བཙུགས་སྨོ། བཙུགས་པ་ཅིན་ཁེ་ཕན་གནམ་མེད་ས་མེད་འདུག་ཟེར་ཞུ་གནང་སྟེ་འདི་ཡང་ཐུགས་བདེན་ཟེར་ཞུ་ནི། ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་གཅིག་ཁར་ཡང་གྲོས་བསྟུན་འབད་ཡི། གྲོས་བསྟུན་འབདཝ་ད་ལུ་ཁོང་འདི་ནཱ་བཙུགས་རུང་མ་བཙུགས་རུང་ཁོང་གི་འགན་ཁུར་འདི་ཕྱི་ཁ་ལས་མ་དངུལ་ག་དེ་སྦེ་འོང་མས་ག། དེ་ལས་བཙུགས་ཏེ་ཚུར་ཕྱག་ལཱ་གནངམ་ད་ལུ་མ་དངུལ་འཚོལ་ནི་གི་དོན་ལས་རྒྱབ་སྐྱོར་ག་དེ་སྦེ་ཕུལ་ནི་ཨིན་ན། ཏེ་ཕར་མེད་དེ་འབད་ཟེར་ཅི་རུང་བཙུགས་ཏེ་ག་ཨིན་རུང་ལུ་རྒྱབ་སྐྱོར་འདི་ཁོང་གིས་ཕུལ་ཕུལ་ས་ར་བཞག་འོང་ཟེར་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་དེམ་ཅིག་སྦེ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ནཱ་མ་བཞག་པར་ཏེ་འབྲེལ་བ་ཡོད་པའི་གི་ཏེ་བཙུགས་སྡེ་ཅིག་ནཱ་བཙུགས་པ་ཅིན་ཏེ་ཁེ་ཕན་འདི་སྦོམ་ཨ་ནི་སྦེ་འདུག་ཟེར། ཁོང་གི་ཕྱག་ལཱ་གནང་ཐངས་འདི་ཐོག་འདི་མ་པ་ལས་ར་མི་ཕོག་ཟེར་ཁོང་ར་གིས་ཞལ་གྱིས་བཞེས་མས་ཟེར་ཞུ་ནི་ལགས། ཏེ་ང་བཅས་འབད་རུང་ཤེས་རྟོགས་ཨ་ནི་སྦེ་ར་བྱུང་ཡི་ཟེར་ཞུ་ནི། ཏེ་གསུམ་པ་འབདཝ་ད་ལུ་ཏེ་མི་སྡེ་ལས་ཚོགས་ཀྱི་འཐུས་མི་གྱངས་ཁ་མངམ་ཕར་བཙུགས་པ་ཅིན་ཁེ་ཕན་བརྟག་དཔྱད་འོང་ནི་མས་ཟེར་ཨ་ནི་སྦེ་ཞུ་དེས་ཟེར་ཞུ་ནི། འདི་ཡང་བདེན། དེ་འབདཝ་ད་ལུ་ཁེ་ཕན་བརྟག་དཔྱད་ཀྱི་ཕྱག་ལཱ་གནང་ནི་གི་གནམ་མེད་ས་མེད་འོས་འབབ་ཅིག་མེད་ཟེར་ཞུ་ནི། སྔོན་མ་འབད་བ་ཅིན་ཏེ་ང་བཅས་ར་དབང་འཛིན་གྱི་འཐུས་མི་ཚུ་བཙག་འཐུ་འབདཝ་ད་ལུ་འདི་ཁེ་ཕན་བརྟག་དཔྱད་འོང་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི། ད་ལྟོ་ཁེ་ཕན་བརྟག་དཔྱད་ཀྱི་ལོ་རྒྱུས་གནམ་མེད་ས་མེད་མེད། ག་ཅི་སྨོ་ཟེར་བ་ཅིན་ཏེ་སྔོན་མ་བཙག་འཐུ་འབད་དེ་ཏེ་ཁྲི་འཛིན་བསྐོ་མི་འདི་ད་ལྟོ་བཙག་འཐུ་མ་འབད་བར་སྦེ་ནང་སྲིད་བློན་པོ་བསྐོ་བཞག་གནང་དགོ་པའི་གི་ཏེ་ང་བཅས་ཀྱིས་ཞུ་བ་ཕུལ་དོ་ཟེར་ཞུ་ནི་ལགས། ད་ང་བཅས་ཀྱིས་ཁེ་ཕན་བརྟག་དཔྱད་ཏེ་ཁེ་ཕན་བརྟག་དཔྱད་འདུག་ཟེར་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་འཐུས་མི་ཕར་བཞི་ཡོད་ཟེར་ཞུ་ནི་ལགས། བློན་པོ་བརྩིཝ་ད་ལུ་ཏེ་མི་སྡེ་ལས་ཚོགས་ལས་འབད་བ་ཅིན་གསུམ་རྐྱངམ་ཅིག་ཨིན་ཟེར་ཞུ་ནི། ཏེ་ང་བཅས་གྲོས་ཆོད་རེ་གནམ་མེད་ས་མེད་ཁག་ཆེ་བའི་གི་གསུང་གྲོས་ནང་གྲོས་ཆོད་རེ་བྱུང་དགོ་པ་ཅིན་ཏེ་ཚོགས་རྒྱན་བཙུགས་ཏེ་འབད་རུང་ཏེ་གཞུང་གི་མི་ཕར་ལུ་མངམ་སྦེ་ང་བཅས་ཀྱིས་བཙུགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་མ་པ་ད་ང་བཅས་འདི་ནང་ལུ་གསུང་གྲོས་ཡུན་རིངམོ་ར་བྱུང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ར་ང་བཅས་ཏེ་ད་ཞུ་བ་ཁག་ལེ་ཤ་ཅིག་ར་ལྷོད་ཅི། ཏེ་ད་རང་སོ་ར་གི་ཞུ་བ་ཏེ་ད་ཐུགས་བསམ་ལུ་ཡོད་མི་འདི་ཏེ་ཕྱག་ཡར་ཚུ་གི་ཐོག་ལུ་སྦེ་ར་ཏེ་ཨ་ནེ་སྦེ་ཏེ་སྟོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་བཞིན་དུ་སྦེ་ར་ང་བཅས་ཏེ་བྱོན་གེ་ཟེར་ཞུ་ནི་སྦེ་ཨིན། ད་གདམ་ཟེརཝ་ད་ལུ་དབང་འཛིན་ནང་ལུ་འཐུས་མི་བདུན། འདི་བདུན་སྦེ་ཕྱེ་དགོཔ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དབང་འཛིན་ནང་ལུ་འཐུས་མི་བདུན་སྦེ་ཕྱེ་དགོཔ་འདུག། ཏེ་ཚོགས་སྡེ་གི་ཧོངས་ལས་འབད་རུང་ཏེ་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་འདི་ནང་ལུ་ཏེ་ཞུ་བ་ཅིན་ཏེ་དགུ་སྦེ་ཚུད་པ་ཅིན་ག་དེ་སྦེ་འོང་ག་ཟེར། ད་ཅི་ང་བཅས་ར་འཐུས་མི་ཡོངས་ཀྱིས་ད་དགུ་སྦེ་ཚུད་དེ་གི་སྦེ་བགྲང་འོང་ག། ཡར་སེང་སྟེ་གི་སྦེ་བཙུགས་ནི་གི་དོན་ལས་ཏེ་དགུ་སྦེ་ཟེར་མེན་ན། ཏེ་བདུན་སྦེ་བགྲང་ག། ཏེ་འོ་ནི་ཚུ་ཐུགས་བསམ་བཞེས་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེ་འབདཝ་ད་ལུ་ད་དབང་འཛིན་གྱི་འཐུས་མི་འདི་བདུན་སྦེ་བཏུབ་པས་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ཡར་འཚལ་ཏེ་ར་བཞུགས་གནང་ལགས། ལགས་སོ། ཏེ་བདུན་སྦེ་ཆ་འཇོག་གྲུབ་པས་ལགས། 26་འདུག་ཟེར་ཞུ་ནི་སྦེ་ཨིན། 26་འདུག། བདུན་སྦེ་ར་ཆ་འཇོག་གྲུབ་པས། ད་རེ་རེ་བཞིན་དུ་སྦེ་བྱོན་གེ་ལགས། འདི་ནང་དོན་ཚན་སྟབས་གཅིག་པོ་སྦེ་གསུང་ནི་ཆ་འཇོག་གནང་ནི་འདི་ཨ་ཙི་ལཱ་ཁག་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན། ད་ཚོགས་སྡེ་ལས་གནང་མི་འདི་གིས་འབད་བ་ཅིན་ཏེ་ན་བཟའ་གསོལ་འཛིན་གྱི་དྲུང་ཆེན་འདི་འདི་གི་ཏེ་ཁྲི་འཛིན་གྱི་སྦེ་ཁྲི་འཛིན་སྦེ་མཛད་དགོཔ་འདུག། དབང་འཛིན་གྱི་ཏེ་ཚོགས་ཆུང་གི་ཏེ་བསྐྱར་ཞིབ་ཀྱི་གྲོས་འདེབས་ནང་འབད་བ་ཅིན་ཏེ་ནང་སྲིད་བློན་པོ་གིས་སྦེ་མཛད་དགོཔ་སྦེ་ཨིན་པས་ཟེར་ཞུ་ནི་སྦེ་ཨིན། ད་ང་བཅས་ར་ཐུགས་ཐག་བཅད་ནི་འདི་ཚོགས་ཆུང་གི་ཨ་ནི་གྲོས་འདེབས་འདི་ལུ་བཅད་དགོ། ཚོགས་ཆུང་གི་གྲོས་འདེབས་འདི་ལུ་རྒྱབ་སྐྱོར་མེདཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚོགས་སྡེ་ལས་ཕུལ་མི་འདི་གུ་ལུ་ར་ཁྲི་འཛིན་གུ་ར་ཡར་འགྱོ་ཟེར་ཞུ་ནི་སྦེ་ཨིན། ད་དབང་འཛིན་གྱི་འཐུས་མི་གི་གྲངས་སུ་བདུན་འདི་ང་བཅས་ངོས་ལེན་ཕུལ། བདུན་གྱི་གྲས་ཁ་ལས་ཁྲི་འཛིན་འདི་ཏེ་ཚོགས་ཆུང་གིས་འབད་བ་ཅིན་འདི་ཏེ་ཁྲི་འཛིན་འདི་ནང་སྲིད་བློན་པོ་གིས་མཛད་དགོཔ་སྦེ་མས། ཏེ་འདི་གུ་ལུ་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། འདི་གྱངས་ཁ་རྐྱབ་མ་དགོ་པས་ཟེར་ཞུ་ནི་སྦེ་ཨིན། ཏེ་ཨ་ནེ་སྦེ་ཡར་སོང་། ད་གཉིས་པ་གི་ཐད་ཁར་ལྷོདཔ་ད་ལུ་གཉིས་པ་སྟབས་གཅིག་སྦེ་མེན་པར་ཏེ་གཉིས་པ་གི་དང་པ་ཀ་པ་གུ་ལུ་ཚར་གཅིག་གཟིགས་གེ་ཟེར་ཞུ་ནི་སྦེ་ཨིན་ལགས། ད་འཐུས་མི་གཅིག་ཕྱི་འབྲེལ་ལྷན་ཁག་ལས་ཏེ་འདི་གི་ཏེ་ངོ་ཚབ་ཟེར་མས་ལགས། གཅིག་ནཱ་དགོཔ་སྦེ་འདུག། ཏེ་འདི་གི་རྒྱབ་ཁུངས་ཅིག་ཏེ་ད་ཅི་ཚོགས་ཆུང་ཁྲི་འཛིན་གྱིས་ཕུལ་ཏེ་ཏེ་ཀ་པ་འདི་གུ་ལུ་ཏེ་འདི་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ཆ་འཇོག་གྲུབ་པས་ཟེར་ཞུ་ནི་སྦེ་ཨིན་ལགས། ད་འཐུས་མི་གཉིས་འདི་ནང་ལུ་གྲུབ་པས། ད་ཁ་པ་གི་ཐད་ཁར་འབད་བ་ཅིན་ད་དགེ་སློང་དགའ་སྐྱིད་དཔལ་འཛོམས་འདི་ཚོགས་ཆུང་གི་ཧོངས་ལས་འབད་བ་ཅིན་འདི་བཏོག་སྟེ་གི་མས། ཏེ་འདི་གི་ཚབ་འདི་ཨམ་སྲུ་དང་དགེ་སློང་ཨམ་སྲུ་དང་ཨ་ལོ་ལྷན་ཚོགས་ཀྱིས་སྦེ་བཙུགས་དགོཔ་སྦེ་མས། ཏེ་ད་ཚོགས་སྡེ་གི་ཏེ་རུང་ཁྲི་འཛིན་གྱིས་འབད་བ་ཅིན་དགེ་སློང་དགའ་སྐྱིད་དཔལ་འཛོམས་བཞག་དགོཔ་སྦེ་མས། ཨ་ནི་གཉིས་ནང་ལུ་ཏེ་ང་བཅས་ཚར་གཅིག་ཐུགས་ཐག་བཅད་ད་གེ་ཟེར་ཞུ་ནི་སྦེ་ཨིན། ད་འདི་ཁ་པ་འདི་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་གུ་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན། ལགས་སོ། གྱངས་ཁ་ར་རྐྱབ་མ་དགོ་པས་ལགས། ཏེ་རུང་དགེ་སློང་དགའ་སྐྱིད་དཔལ་འཛོམས་སྦེ་བཞག་དགོཔ་སྦེ་ཨ་ནེ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། བདུན་དེ་ཅིག་ར་ཨིན་པས། ལགས་སོ། ད་ག་པ་གི་ཐད་ཁར་ལྷོདཔ་ད་ལུ་ལགས། ད་ག་པ་གི་ཐད་ཁར་ལྷོདཔ་ད་ལུ་འབད་རུང་ད་བཀའ་ཁྲིམས་བཀོད་འཛིན་འདི་འདི་ནང་ལུ་ཏེ་ད་ཚོགས་སྡེ་གིས་འབད་བ་ཅིན་འདི་གཅིག་འདི་བཞག་དགོཔ་སྦེ་ཨིན་པས། ད་ཏེ་ཚོགས་ཆུང་གིས་ཕུལ་མི་གི་རྒྱབ་ཁུངས་ནང་འབད་བ་ཅིན་ནང་སྲིད་བློན་པོ་ར་བཞུགས་ཞིནམ་ལས་འདི་དགོཔ་འདུག་ག་ཟེར་བའི་གི་ཨ་ནེམ་ཅིག་ཨིན་པས། ད་ཨ་ནི་ལུ་ཨིན་རུང་ར་ཚོགས་ཆུང་ཕུལ་མི་གི་གྲོས་འདེབས་འདི་གུ་ལུ་ང་བཅས་ངོས་ལེན་ཡོད་མེད་ཅིག་གཟིགས་སྦེ་འདི་ངོས་ལེན་ཡོདཔ་སྦེ་ཡར་སོང་པ་ཅིན་མི་སྡེ་ལས་ཚོགས་ཀྱི་ངོ་ཚབ་འདི་གཉིས་སྦེ་ར་ཡར་འགྱོ་ཟེར་ཞུ་ནི་སྦེ་ཨིན་ལགས། འདི་གཉིས་སྦེ་ར་ཡར་འགྱོ་ཟེར་ཞུ་ནི་སྦེ་ཨིན། ད་ཨ་ནི་ཅིག་ཐུགས་ཐག་འཐུས་མི་ཡོངས་ཀྱིས་དེ་བཞིན་སྦེ་ཐུགས་བསམ་ཆེ་བཞེས་སྦེ་གཟིགས་ནི་མས། ཏེ་ག་པ་འདི་གུ་ལུ་ད་བཀའ་ཁྲིམས་བཀོད་འཛིན་འདི་གྲོས་འདེབས་འབད་བ་ཅིན་འདི་བཏོན་དགོཔ་སྦེ་ཨིན་པས། ཕྱིར་བཏོན་འབད་དགོཔ་སྦེ། ད་འདི་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ཐེངས་ཁ་ཅིག། ལགས་སོ། ད་འདི་རུ་བཀའ་ཁྲིམས་བཀོད་འཛིན་འདི་ཕྱིར་བཏོན་འབད་དགོཔ་སྦེ་ར་ཨ་ནེ་སྦེ་ཡར་སོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་འཐུས་མི་ད་རེས་ཡོངས་བསྡོམས་42་འདུག། ཏེ་ཁལ་གཅིག་གསུམ་གྱིས་འདི་ལུ་ཏེ་ཕྱིར་བཏོན་འབད་དགོཔ་སྦེ་ཨ་ནེ་སྦེ་ཨིན་པས་ཟེར་ཞུ་ནི་སྦེ་ཨིན། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་དོན་ཚན་གསུམ་པ་འདི་ང་བཅས་འདི་ནང་ལུ་ཏེ་ཕྱག་ཡར་འཚལ་དགོཔ་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མི་སྡེ་ལས་ཚོགས་ནང་ལས་ཏེ་ངོ་ཚབ་གསུམ་སྦེ་ར་ཡར་འགྱོ་ཟེར་ཞུ་ནི་སྦེ་ཨིན། ད་བཞི་པ་འདི་ལུ་ཏེ་ད་འདི་ཚུ་ལུ་ཏེ་ང་བཅས་ཏེ་ངོས་ལེན་ཡོད་མེད་ཏེ་འདི་གཟིགས་དགོཔ་འདུག་ག་ཟེར་ཨ་ནེ་སྦེ་མནོཝ་མས་ཟེར་ཞུ་ནི་སྦེ་ཨིན། ཨིན་རུང་ར་ཏེ་འཐུས་མི་གི་དྲུང་ཆེ་སྦེ་དབང་འཛིན་གྱི་མདོ་ཆེན་ཟེར་ཨ་ནེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གུ་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་དེ་སྦེ་ཨ་ནེམ་ལས་བརྟེན་ཏེ་གིས་སྦེ་ང་བཅས་དབང་འཛིན་གྱི་འཐུས་མི་བདུན་ཚུ་ཏེ་ཨ་ནེམ་ཅིག་སྦེ་ཆ་འཇོག་གྲུབ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཨ་ནི་ཅིག་ང་བཅས་ད་ཏེ་མ་པ་ནངས་པ་ཡང་གསུང་གྲོས་གནང་ནི་གི་འདི་གུ་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་ཅིག་སྦེ་བཞག་སྦེ་ཏེ་དེ་ལས་ང་བཅས་ད་དོན་ཚན་10་པ་ལས་ནངས་པ་ལས་འགོ་བཙུགས་གནང་གེ་ཟེར་ཞུ་ནི་སྦེ་ཨིན་ལགས། ད་དོན་ཚན་ཁག་ཆེ་ཏོག་ཏོ་ར་ང་བཅས་ར་ཏེ་ཆ་འཇོག་གྲུབ་ད་ཡི། ཏེ་ནཱ་ལས་མར་ཏེ་ང་བཅས་ཏེ་ལེགས་ཤོམ་སྦེ་ར་ཏེ་ད་ལྟོ་ཚུན་ཚོད་ར་གསུང་གྲོས་ལེགས་ཤོམ་སྦེ་ར་གནང་དོ། ཏེ་ལེགས་ཤོམ་སྦེ་ར་འགྱོ་འོང་ཟེར་ཨ་ནེ་སྦེ་མནོ་དོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རེས་ཀྱི་ཚོགས་བཞུགས་འདི་ཨ་ནེམ་ཅིག་སྦེ་གྲོལ་ཡི་ལགས།